སྐུ་གཟུགས་བཟང་པོ། ད་རིས་རྫོང་ཁ་བརྡ་སྤྲོད་ཀྱི་ལས་རིམ་ནང་ལུ་རྫོང་ཁ་གོང་འཕེལ་ལྷན་ཚོགས་ཀྱིས་བརྩམས་ཏེ་ཡོད་པའི་རྫོང་ཁའི་བརྡ་གཞུང་སྒྲ་སྒྱུར་གནང་བའི་སྒྲོན་མེ་འདི་སྤ་རོ་ལུ་ཡོད་པའི་འབྲུག་བརྡ་དོན་འཕྲུལ་རིག་དང་རྫུན་ཆུང་སྤེལ་ཁང་གི་སྦྱིན་བདག་སློབ་དཔོན་རྒྱལ་པོ་ཚེ་རིང་གིས་སློབ་སྟོན་གནང་མི་འདི་གསན་ཚུགས་ཟེར་ཞུ་ནི། རྫོང་ཁའི་བརྡ་གཞུང་སྒྲ་སྒྱུར་གནང་བའི་སྒྲོན་མེ་འདི་ལེའུ་དང་པ་རྫོང་ཁའི་སྐད་ཡིག་གི་ངོ་སྤྲོད། ལེའུ་གཉིས་པ་སྒྲ་གདངས་ཀྱི་གནས། ལེའུ་གསུམ་པ་མིང་ཚིག་བརྗོད་པའི་རྣམ་གཞག། ལེའུ་བཞི་པ་རྣམ་དབྱེ་དང་ཚིག་ཕྲད་ཀྱི་འཇུག་ཚུལ། དེ་ལས་ལེའུ་ལྔ་པ་བརྡ་སྦྱོར་གྱི་འཕྲོས་དོན་དང་བཅས་ལེའུ་ལྔའི་ནང་འཁོད་ལུ་རྫོང་ཁའི་སྐད་ཡིག་གི་འཇུག་ཚུལ་ཆ་ཚང་ཚད་ལྡན་གྱི་བརྡ་གཞུང་ཅིག་སྦེ་བཀོད་དེ་ཡོད་མི་འདི་ལས་ལེའུ་གསུམ་པ་མིང་ཚིག་བརྗོད་པའི་རྣམ་གཞག་གི་སྐོར་ལས་ཞུ་ཚར་ཏེ། ལེའུ་བཞི་པ་རྣམ་དབྱེ་དང་ཕྲད་ཀྱི་སྐབས་སུ་སྡེ་ཚན་དང་པ་རྣམ་དབྱེ་དང་། སྡེ་ཚན་གཉིས་པ་ཕྲད་གཞན་དབང་ཅན། དེ་ལས་སྡེ་ཚན་གསུམ་པ་རང་དབང་ཅན་རྐྱང་པའི་ཕྲད་དང་སྡེ་ཚན་བཞི་པ་རང་དབང་ཅན་སྡེ་ཚན་ཅན་གྱི་ཕྲད་བཅས་བཞི་ཡོད་པའི་གྲས་ལས་སྡེ་ཚན་གསུམ་པ་རང་དབང་ཅན་རྐྱང་པའི་ཕྲད་ཡན་ཆད་ཞུ་ཚར་ཏེ་ད་རིས་སྡེ་ཚན་བཞི་པ་རང་དབང་ཅན་སྡེ་ཚན་ཅན་གྱི་ཕྲད་ཀྱི་སྐབས་སུ་བདག་སྒྲ་དང་དགག་སྒྲ་དེ་ལས་ཐེ་ཚོམ་ཅན་གྱི་སྐོར་ལས་འབྲུག་བརྡ་དོན་འཕྲུལ་རིག་དང་རྫུན་ཆུང་སྤེལ་ཁང་གི་སྦྱིན་བདག་སློབ་དཔོན་རྒྱལ་པོ་ཚེ་རིང་གིས་སློབ་སྟོན་གནང་མི་ནང་། ད་ད་རིས་བཟུམ་ཅིག་འབད་བ་ཅིན་ཏེ་ཕྲད་རང་དབང་ཅན་སྡེ་ཚན་ཅན་གྱི་ཕྲད་ཀྱི་ནང་ལས་ཏེ་བདག་སྒྲ་གི་སྐོར་ལས་ཞུ་ནི་ཨིན་ཟེར་ཞུ་གེ། ད་དང་པོ་བདག་སྒྲ་ཟེར་མི་འདི་བདག་པོ་གི་དོན་སྟོན་མི་གི་ཚིག་ཅིག་ལུ་སླབ་ཨིན་ཟེར། ད་བདག་པོ་གི་དོན་ཟེར་རུང་ཏེ་བདག་འཛིན་པ་བདག་འཛིན་འབད་མི་གི་ཏེ་དོན་སྟོན་མི་ཅིག་ལུ་ཏེ་གོ་ནི་ཨིན་པས་ཟེར་ཞུ་ནི། ད་བདག་སྒྲ་གི་ཕྲད་འདི་ལུ་ཏེ་ནཱ་ལས་གྱངས་ཁ་ག་དེམ་ཅིག་ཡོད་ག་ཟེར། ཏེ་ནཱ་ལས་ཞུ་རུང་ཅིག་འབད་བ་ཅིན་བདག་སྒྲ་གི་ཕྲད་འདི་ལུ་པ་དང་པོ་མ་དང་མོ་མི་དང་ཅན་ལྡན་མཁན་བདག་ཟེར་དང་ཏེ་ཕྲད་འདི་ལུ་གྱངས་ཁ་ཏེ་བསྡོམས་ཀྱིས་10་ཡོད་ཟེར་ཞུ་ནི། ཏེ་ད་རུང་ར་ཚར་གཅིག་ཞུ་རུང་ཅིག་འབད་བ་ཅིན་བདག་སྒྲ་གི་ཕྲད་འདི་ལུ་པ་དང་པོ་མ་དང་མོ་མི་ཅན་ལྡན་མཁན་བདག་ཟེར་དང་ཏེ་10་ཡོད་ཟེར་ཞུ་ནི། ཏེ་དེ་ཚུ་གི་ཡུལ་ཅན་དེ་ཡུལ་ག་ཏེ་ལས་ཨིན་ན་དང་ཨིན་ན་གི་དོན་སྟོན་མི་ལུ་ཏེ་ཡུལ་གྱི་བདག་སྒྲ་ཟེར། དེ་ལས་ཁྱད་གཞི་དང་ཁྱད་ཆོས་ཟེར་གྱི་དབྱེ་བ་ཕྱེ་སྟེ་སྟོན་ནི་ལུ་འཇུག་ནི་དེ་གིས་ཏེ་ནཱ་ལས་དོན་སྟོན་མི་དེ་གིས་ཏེ་ཁྱད་ཆོས་ཀྱི་བདག་སྒྲ་ཟེར། དེ་ལས་ལཱ་ག་ཅི་འབདཝ་ཨིན་ན་གི་དོན་སྟོནམ་ལས་བརྟེན་ཏེ་ཏེ་དེ་གི་ལས་ཀྱི་བདག་སྒྲ་ཟེར། ཏེ་དོན་ཚན་དབྱེ་བ་ཁག་གསུམ་ཏེ་ནཱ་ལས་སྟོན་ནི་གི་དོན་དག་ལུ་ཏེ་བདག་སྒྲ་གི་ཕྲད་འདི་ཚུ་འཇུགཔ་ཨིན་ཟེར། ཏེ་དེ་སྦེ་བཀོད་དེ་ཡོད་ཟེར་ཞུ་ནི། ད་དེ་ཡང་ཏེ་ནཱ་ལས་དང་པ་ཡུལ་ལུ་འཇུག་པའི་གི་བདག་སྒྲ་ཟེར་མི་འདི་དཔེར་ན་བཀྲ་ཤིས་སྒང་པ་ཟེར། དེ་ལས་སྤ་རོ་བཟང་མོ་ཟེར། དེ་ལས་ཨ་ནི་འདི་ཚུ་ལུ་ཏེ་ནཱ་ལས་དཔེ་འབད་བ་ཅིན་བཀྲ་ཤིས་སྒང་པ་ཟེརཝ་ད་ལུ་ཡུལ་འདི་བཀྲ་ཤིས་སྒང་ལུ་ཏེ་ནཱ་ལས་བཀྲ་ཤིས་སྒང་ལུ་གོ་ནི་དང་པ་ཟེར་མི་འདི་གིས་ཏེ་དེ་གི་བདག་འཛིན་པ་བཟུམ་ཡང་ན་ཏེ་དེ་གི་བདག་པོ་ཏེ་སྟོན་ཚུགས་ནི་དེ་གིས་ཏེ་དེ་བཟུམ་ལུ་ཏེ་ནཱ་ལས་ཡུལ་གྱི་བདག་སྒྲ་ཟེར་བཞགཔ་མས་ཟེར། དེ་བཟུམ་སྦེ་དཔེར་ན་སྤ་རོ་བཟང་མོ་ཟེར་སླབ་པའི་སྐབས་སུ་ལུ་སྤ་རོ་ཟེར་མི་འདི་ཡུལ་ལུ་གོ་ནི་དང་བཟང་མོ་ཟེར་མི་འདི་གིས་ཏེ་ནཱ་ལས་ཡུལ་དེ་ནང་ཏེ་ནཱ་ལས་སྡོད་མི་གི་ཏེ་མི་ངོམ་འདི་སྟོན་ཚུགས་ནི་དེ་གིས་ཏེ་དེ་གི་བདག་པོ་ས་གནས་སྤ་རོ་གི་ཏེ་ནཱ་ལས་བདག་པོ་སྟོན་ཚུགས་ནི་དེ་གིས་དེ་བཟུམ་ཚུ་ལུ་ཏེ་ཡུལ་གྱི་བདག་སྒྲ་ཟེར་དེ་སྦེ་བཞགཔ་ཨིན་ཟེར་ཞུ་ནི། ད་ནཱ་ལས་ལས་ཀྱི་བདག་སྒྲ་ཟེར་སླབ་པའི་གི་གནས་སྐབས་ནང་ལུ་ཏེ་ཐབ་ཚང་པ་ཟེར། དེ་ལས་བསྐུལ་བ་པོ་ཟེར། བྱེད་པ་པོ་ཟེར། དེ་ལས་ཆུ་རགས་མཁན་ཟེར། ཏེ་ནཱ་ལས་ཐབ་ཚང་པ་ཟེརཝ་ད་ལུ་ད་ནཱ་ལས་ཐབ་ཚང་ནང་ལུ་ལཱ་འབད་མི་གི་ལས་བྱེདཔ་འདི་ལུ་ཏེ་ཐབ་ཚང་པ་ཟེརཝ་ལས་ལཱ་འབད་ས་གི་ས་གོ་འདི་ཏེ་ནཱ་ལས་ཐབ་ཚང་ནང་འབད་ནི་དེ་གིས་ཏེ་ཁོ་གི་ལཱ་འདི་ཐབ་ཚང་གི་ལཱ་འབད་ནི་དེ་གིས་ཏེ་དེ་གི་དོན་ལས་ཀྱི་ཏེ་དོན་སྟོན་ནི་དེ་གིས་དེ་བཟུམ་འདི་ལུ་ཏེ་ལས་ཀྱི་བདག་སྒྲ་ཟེར། དེ་ལས་ཏེ་བསྐུལ་བ་པོ་ཟེར་སླབ་པའི་གི་གནས་སྐབས་ནང་ལུ་ཏེ་དགེ་བའི་གི་ལཱ་འབད་ནི་ལུ་ཨིན་ཏེ་འབད་ས་ཅིག་རུང་འདྲ། ཏེ་ཡ་རབས་བཟང་པོའི་གི་ལཱ་ཅིག་ཏེ་འབད་ནི་ལུ་བསྐུལ་བའི་གི་ཏེ་ལཱ་དེ་བཟུམ་ཅིག་འབད་ནི་དེ་གིས་ཏེ་དེ་གི་བདག་པོ་སྟོན་ནི་ལུ་པ་ན་རོ་པོ་དེ་གིས་སྦེ་འཇུག་པའི་སྒང་ལས་ཏེ་ཨ་ནི་བཟུམ་དེ་ཚུ་ལུ་ཏེ་ནཱ་ལས་ལས་ཀྱི་ཏེ་ནཱ་ལས་བདག་སྒྲ་ཟེར་དེ་སྦེ་བཀོད་དེ་སྦེ་འདུག་ཟེར་ཞུ་ནི། ཏེ་དེ་བཟུམ་སྦེ་ཁྱད་ཆོས་ཀྱི་བདག་སྒྲ་ཟེར་མི་འདི་གཙོ་བོ་དཔེ་འབད་བ་ཅིན་རྒྱུ་སྟོབས་ཅན་ཟེར་ཡོན་ཏན་ཅན་ཟེར་འབྱོར་ལྡན་ཟེར་སླབ་པའི་གི་གནས་སྐབས་ནང་ལུ་འབྱོར་པ་དང་ལྡན་པའི་གི་ཁྱད་ཆོས་འབྱོར་པ་ཡོད་པའི་གི་ཁྱད་ཆོས་ཏེ་ནཱ་ལས་གཙོ་བོ་བཟུང་སྟེ་སྦེ་སྟོན་ནི་དེ་གིས་ཏེ་ནཱ་ལས་འབྱོར་པ་ཅན་ཟེར། ཏེ་ནཱ་ལས་ཡོན་ཏན་ཡོད་པ་ཏེ་ནཱ་ལས་ཡོན་ཏན་ཡོད་པའི་གི་མི་འདི་ལུ་ཏེ་ནཱ་ལས་ཁྱད་ཆོས་ཡོན་ཏན་ཡོད་མི་གི་མི་འདི་ལུ་ཏེ་ནཱ་ལས་ཡོན་ཏན་ཅན་ཟེར། ཏེ་ནཱ་ལས་གཙོ་བོ་ར་ཏེ་ནཱ་ལས་དེ་གི་ཁྱད་ཆོས་འདི་ཚུ་ལུ་ཏེ་གཙོ་བོ་བཟུང་སྟེ་སྦེ་བདག་པོ་དེ་སྟོན་པའི་གི་གནས་སྐབས་ནང་ལུ་བདག་པོ་དེ་ཏེ་ནཱ་ལས་སྟོན་ས་གི་གཞི་གཙོ་བོ་ག་ཅི་ལུ་ཏེ་གཞི་བཞགཔ་སྨོ་ཟེར་བ་ཅིན་གཙོ་བོ་ཁྱད་ཆོས་ལུ་གཞི་བཞག་སྟེ་སྦེ་ཏེ་སྟོན་ནི་དེ་གིས་དེ་བཟུམ་འདི་ཚུ་ལུ་ཏེ་ནཱ་ལས་ཁྱད་ཆོས་ཀྱི་བདག་སྒྲ་ཟེར་ཏེ་དེ་སྦེ་བཞགཔ་མས་ཟེར་ཞུ་ནི། ད་དེ་གི་ཏེ་ནཱ་ལས་དེ་ནང་ལུ་ད་ཕྲད་རེ་རེ་བཞིན་དུ་གི་ཏེ་དཔེ་རེ་རེ་སྦེ་ཏེ་ཁ་གསལ་སྦེ་དུམ་གྲ་ཅིག་ཞུ་འདྲཝ་ཅིག་འབད་བ་ཅིན་ ཏེ་པ་འདི་གིས་དཔེ་འབད་བ་ཅིན་བཀྲ་ཤིས་སྒང་པ་ཟེར། དེ་ལས་དེ་བཟུམ་སྦེ་པོ་འདི་གིས་སྐྱོ་ལ་པོ་ཟེར། མ་འདི་གིས་དེ་ནི་ལས་ཆུ་རགས་ཁེམ་ཟེར། དེ་ལས་མོ་འདི་གིས་སྤ་རོ་ཟམ་ཟེར། དེ་ནི་ལས་མི་འདི་གིས་དམག་མི་མཐོང་མི་སླབ་མི་བྱིན་མི་ཟེར་མི་འདི་ཚུ་བཟུམ། ཅན་འདི་གིས་འབྱོར་སྟོབས་ཅན་ཡོན་ཏན་ཅན་ཟེར་སླབ་དོ་བཟུམ། མཁན་འདི་གིས་ལྟོ་ཟ་མཁན་ཡི་གུ་འབྲི་མཁན་ཨ་མཁན་ཟེར་སླབ་དོ་བཟུམ། བདག་འདི་གིས་ཡོན་བདག་དང་དེ་ནི་ལས་སྦྱིན་བདག་ཡུལ་བདག་ཟེར་སླབ་དོ་བཟུམ། ཏེ་ཟས་འདི་གིས་དེ་ནི་ལས་ཆང་ཟས་དང་ཤོབ་ཟས་ཟེར་སླབ་དོ་བཟུམ། ཏེ་ཨ་ནི་སྦེ་དེ་ནི་ལས་ད་ལྟོ་ནཱ་གི་བདག་སྒྲ་གི་ཕྲད་འདི་ཚུ་གི་དེ་ནི་ལས་ལག་ལེན་འཐབ་ཚུལ་དཔེ་ག་དེ་སྦེ་ཨིན་ན་ཟེར་ཏེ་དཔེ་གི་ཐོག་ལས་སྦེ་ཏེ་དེམ་ཅིག་སྦེ་ཞུ་ཚར་ཡི་ཟེར་ཞུ་ནི་ཨིན། ཏེ་དེ་གིས་ག་ཅི་རྫོགས་ཅི་ག་ཟེར་བ་ཅིན་ཏེ་བདག་སྒྲ་གི་དོན་ཚན་འདི་མཇུག་བསྡུཝ་ཨིན་ཟེར། ད་དོན་ཚན་བཞི་པ་ཕྲད་རང་དབང་ཅན་སྡེ་ཚན་ཅན་གྱི་ཕྲད་ནང་ལས་དོན་ཚན་བཞི་པ་དགག་སྒྲ་ཟེར་མི་འདི། ད་དགག་སྒྲ་ཟེར་མི་འདི་ག་དེམ་ཅིག་ལུ་གོ་ནི་སྨོ་ཟེར་བ་ཅིན་ག་དེམ་ཅིག་ལུ་སླབ་ཨིན་ན་ཟེར་བ་ཅིན་ད་ལས་ཚིག་གང་རུང་ཅིག་ལུ་སྦྱརཝ་ད་ཟེར་དགག་ཚིག་ལུ་འགྱོ་ནི་དེ་གིས་ཟེར། ལ་གི་ཚིག་ག་ཅི་ར་འབད་རུང་ཅིག་ལུ་ཏེ་དགག་སྒྲ་གི་ཕྲད་འདི་སྦྱར་འོང་མི་སྒང་ལས་ཏེ་དེ་བཀག་སྟེ་འགྱོ་བའི་གི་ཚིག་ཅིག་ལུ་ཏེ་དགག་སྒྲ་ཟེར་སླབ་ནི་ཨིན་ཟེར། ཏེ་དགག་སྒྲ་གི་ཕྲད་འདི་ལུ་གྱངས་ཁ་ག་དེམ་ཅིག་ཡོད་ཟེར་བ་ཅིན་མ་མི་མིན་མེད་མེན་དང་ཏེ་དབྱེ་བ་ཁག་ལྔ་ཡོད་ཟེར་ཞུ་ནི། ཏེ་དེ་གི་དོན་ཚན་ལུ་འཇུག་པའི་གི་སྐབས་ལུ་ཏེ་དོན་ཚན་དུས་འདས་ཚིག་སྐུལ་ཚིག་མ་འོངས་པ་དང་ད་ལྟ་བ། དེ་ལས་མི་ཡུལ་དུས་དངོས་པོ་གང་ཟག་གང་ཟག་འདི་ཚུ་དེ་ནི་ལས་སོ་སོ་སྦེ་ཏེ་སྟོན་ནི་གི་དོན་དག་ལུ་འཇུགཔ་མས་ཟེར། ཏེ་དེ་ནང་ལས་དུས་འདས་ཚིག་དང་སྐུལ་ཚིག་ལུ་འབད་བ་ཅིན་ཏེ་ཚིག་དགག་སྒྲ་གི་ཕྲད་མ་འདི་ལག་ལེན་འཐབ་ནི་དང་ཏེ་དུས་མ་འོངས་པ་དང་ད་ལྟ་བ་ལུ་འབད་བ་ཅིན་མ་གིས་གོ་མི། ཡུལ་དུས་དངོས་པོ་གང་ཟག་འདི་ཚུ་ལུ་འབད་བ་ཅིན་ཏེ་ཕྲད་མ་གིས་གོ་མི་ན་མིན། མ་འགྲེང་བུ་མེད་ན་མེན། མ་འགྲེང་བུ་མེད་དང་མེད་འདི་ཚུ་ཏེ་ལག་ལེན་འཐབ་ཨིན་ཟེར། ཏེ་དང་པ་འདས་ཚིག་སྟོན་ནི་གི་དོན་དག་ལུ་འཇུག་པའི་གི་དཔེ་ཅིག་ཞུ་བ་ཅིན་མ་གྲུབ་མ་མཐོང་ཟེར་སླབ་དོ་བཟུམ། སྐུལ་ཚིག་སྟོན་ནི་གི་དོན་དག་ལུ་འཇུག་པའི་གི་སྐབས་སུ་འབད་བ་ཅིན་མ་འབད་ཤིག་མ་བལྟ་ཤིག་ཟེར་སླབ་དོ་བཟུམ། དེ་ལས་མ་འོངས་པ་སྟོན་ནི་གི་དོན་དག་ལུ་འཇུག་པའི་སྐབས་སུ་ལུ་མི་འོང་མི་འགྱོ་ཟེར་སླབ་དོ་བཟུམ། ད་ལྟ་བ་སྟོན་ནི་གི་དོན་དག་ལུ་འཇུག་པའི་གི་སྐབས་ལུ་མི་མཐོང་མས། དེ་ནི་ལས་མི་དགའ་བས་མི་ཤེས་པས་ཟེར་སླབ་དོ་བཟུམ། དེ་ནི་ལས་ཡུལ་ལུ་འཇུག་པའི་གི་སྐབས་སུ་ལུ་འབད་བ་ཅིན་ཡུལ་མིན་འདུག་ཟེར་སླབ་དོ་བཟུམ། དུས་ལུ་འཇུག་པའི་གི་སྐབས་ལུ་འབད་བ་ཅིན་ཟླཝ་དེ་ནང་ལུ་ཚེས་ལྷག་ཆད་མིན་འདུག་ཟེར་སླབ་དོ་བཟུམ། དངོས་པོའི་གི་དོན་ལུ་འཇུག་པའི་གི་སྐབས་ལུ་དངོས་མིན་འདུག་ཟེར་སླབ་དོ་བཟུམ། ཏེ་གང་ཟག་ལུ་འཇུག་པའི་གི་དེ་ནི་ལས་དཔེ་ཅིག་ཞུ་དོ་ཅིག་འབད་བ་ཅིན་མི་མིན་འདུག་ཟེར་སླབ་དོ་བཟུམ་སྦེ་ཏེ་དགག་སྒྲ་གི་དོན་ཚན་འདི་གི་དོན་ཚན་དབྱེ་བ་ཁག་མ་འདྲཝ་ལེ་ཤ་ཅིག་གི་དོན་ལུ་ཏེ་ལག་ལེན་འཐབ་སྟེ་འགྱོཝ་མས་ཟེར་ཏེ་དེ་སྦེ་ཞུ་ནི་ཨིན། ཏེ་དེ་ནང་ལུ་དགག་སྒྲ་གི་སྐབས་སུ་ལུ་གཙོ་བོ་དགག་སྒྲ་ལ་ལུ་ཚིག་གི་དེ་ནི་ལས་ཐོག་མ་སྦྱར་དགོཔ་དང་ལ་ལུ་བར་ན་ཀོ་ལུ་སྦྱར་ལ་ལུ་དེ་ནི་ལས་མཇུག་ལུ་ཏེ་སྦྱར་ནི་གི་ཏེ་དབྱེ་བ་ཁག་མ་འདྲཝ་སོ་སོ་ཡོད་མི་འདི་ཚུ་ཡང་ཏེ་དེ་ནི་ལས་ཐུགས་ཁ་ལུ་བཞག་དགོཔ་འདི་གལ་ཆེ་ཟེར། ཏེ་མ་གཞི་དགག་སྒྲ་ཟེར་མི་འདི་ར་ཨིན་མི་འདི་ཏེ་མེནམ་སྦེ་བཀག་སྟེ་བཏང་མི་གི་ཚིག་ཅིག་ལུ་ཏེ་གོཝ་ཨིན་མས་ཟེར་ཏེ་དེ་སྦེ་ཞུ་ནི་ཨིན་ལགས། ད་ཨ་ནི་ལས་དོན་ཚན་ལྔ་པ་ཕྲད་རང་དབང་ཅན་སྡེ་ཚན་ཅན་གྱི་ཕྲད་ཀྱི་ནང་ན་ལས་དོན་ཚན་ལྔ་པ་ཏེ་ཐེ་ཚོམ་གྱི་དོན་ལུ་འཇུག་པའི་ཐེ་ཚོམ་གྱི་དོན་སྟོན་ནི་ཨིན་ཟེར། ཐེ་ཚོམ་ཟེར་མི་གི་ཏེ་སྐོར་ལས་ནཱ་མར་ཞུ་གེ་ཟེར་ཞུ་ནི། ད་ཐེ་ཚོམ་ཟེར་མི་འདི་ལུ་ཐེ་ཚོམ་ཟེར་བའི་གི་དོན་དག་འདི་ག་དེམ་ཅིག་ལུ་གོ་ནི་ཟེར་བ་ཅིན་ད་ཨིན་ན་མེན་ན་མནོ་བའི་དོགས་པ་ཅན་གྱི་ཚིག་ཅིག་ལུ་ཏེ་ཁོ་ལུ་ཐེ་ཚོམ་ཟེར། ཐག་གཅོད་མ་ཚུགས་པར་ཡོད་པའི་གི་དོན་ཅིག་ལུ་ཏེ་ཐེ་ཚོམ་ཟེར་སླབ་ཨིན་ཟེར་ཞུ་ནི། ད་ཐེ་ཚོམ་འདི་ལུ་ཐེ་ཚོམ་གྱི་སྒྲ་འདི་ལུ་གྱངས་ཁ་ག་དེམ་ཅིག་ཡོད་ག་ཟེར་བ་ཅིན་ཐེ་ཚོམ་ཟེར་ཅིག་གི་སྒྲ་འདི་ལུ་ཏེ་སོང་ག་སྨོ་ན་ས་དང་འདྲ་བས་ཟེར་མི་དང་བཅསཔ་དང་ཏེ་ནི་ལས་ཐེ་ཚོམ་ཟེར་ཅིག་གི་སྒྲ་འདི་ལུ་གྱངས་ཁ་དྲུག་དེ་ཅིག་ཡོད་ཟེར་ཞུ་གེ། ད་དེ་ཡང་ག་དེ་སྦེ་ལག་ལེན་འཐབ་ཨིན་ན་ཟེར་ཏེ་དཔེར་བརྗོད་ཀྱི་ཐོག་ལས་སྦེ་ཞུ་དོ་ཅིག་འབད་བ་ཅིན་ཡོད་པས་སོང་ཨིན་པས་སོང་འདྲ་བས་སོང་ཟེར་སླབ་སྟེ་འོང་མི་འདི་ཚུ་གིས་ཏེ་ས་ན་རོ་སོང་ང་སོང་འདི་གིས་ཏེ་ཐེ་ཚོམ་གྱི་དོན་ལུ་འཇུག། ཨིན་པས་སོང་ཟེར་སླབ་པའི་སྐབས་སུ་ལུ་ཏེ་ཨིན་ན་མེན་ན་མནོ་བའི་གི་དོགས་པ་ཟ་བའི་གི་ཚིག་ཅིག་སྦེ་ཏེ་བཀོད་དེ་འོང་ནི་དེ་གིས་འདྲ་བས་སོང་ཟེརཝ་ད་ལུ་ཅོག་འཐདཔ་བཟུམ་ཅིག་སྦེ་འདུག་ཟེར་སེམས་ཁ་ལུ་དོགས་པ་ཐད་རི་བ་རི་སྦེ་ཐག་བཅད་མ་ཚུགས་པར་སྦེ་ཡོད་པའི་གི་ཏེ་དོན་ཅིག་སྟོན་ནི་ལུ་འཇུག་ནི་དེ་གིས་ཏེ་དེ་ཚུ་ལུ་ཐེ་ཚོམ་གྱི་སྒྲ་ཟེར་དེ་སྦེ་གོ་དགོ་ཟེར་ཞུ་ནི། དེ་བཟུམ་སྦེ་ག་འདི་གིས་ཏེ་ཐེ་ཚོམ་ལུ་འཇུག་པའི་གི་དཔེ་འབད་བ་ཅིན་འོང་ག་མི་འོང་ག་ཟེར། ང་ཁྱིམ་ནང་ལུ་འགྱོ་བ་ཅིན་མི་འོང་ག་མི་འོང་ག་ཟེརཝ་ད་ལུ་ཏེ་མི་ཡོདཔ་ཐག་བཅད་མ་ཚུགས་པར་སྦེ་དོགས་པ་ཟ་བའི་གི་ཚིག། དགའ་ག་མི་དགའ་ག་ཟེར། ཡར་སོངམ་འོང་ག་ཟེར། ཡོད་ག་སྨོ་ཟེར། དེ་ནི་ལས་ཐོབ་ག་སྨོ་ཟེར། ཉན་བཏུབ་ག་སྨོ་ཟེར། ཨིན་ན་མེན་ན་ཟེར། འགྱོ་ནི་ཨིན་ན་མི་འགྱོ་ནི་ཨིན་ན། སློབ་དཔོན་གྱིས་ཨིན་ན་མེན་ན་ཁྱིམ་ནང་བྱོན་ས་གསོལ་ཇ་བཞེས་ས་བཞུགས་ས་ཨིནམ་འདྲ་བས་བཏུབ་པས་བཏུབ་འདྲ་བས་ཏེ་མེནམ་འདྲ་བས་ཟེར་སླབ་པའི་གི་གནས་སྐབས་ནང་ལུ་དེ་ཚུ་ག་ར་ཏེ་ཕར་ཁ་ལས་སླབ་པའི་གི་ཚིག་འདི་ཏེ་ཐད་རི་བ་རི་སྦེ་ཐག་བཅད་མ་ཚུགས་པའི་གི་ཏེ་ཚིག་ཅིག་འབད་ནི་འདི་གིས་ཏེ་དེ་བཟུམ་མའི་གི་དཔེ་བརྗོད་འདི་ཚུ་ལུ་ཏེ་ཐེ་ཚོམ་གྱི་དཔེར་བརྗོད་ཡོད་ཟེར། ཏེ་ད་ལྟོ་ནཱ་དོན་ཚན་ཐེ་ཚོམ་ཟེར་ཅིག་གི་སྒྲ་འདི་ཏེ་བསྡོམས་ཀྱིས་ཏེ་ནི་ལས་ཁག་ དྲུག་དེ་ཅིག་ཏེ་ནཱ་མར་བཏོན་བཞག་ནུག། ཏེ་དེ་ཚུ་གི་དཔེ་བརྗོད་རེ་རེ་བཞིན་དུ་སྦེ་ཏེ་ནཱ་མར་ཞུ་དོ་བཟུམ་ཅིག་ཨིན། དེ་ལུ་རིགས་སྒྲིག་ཞིནམ་ལས་སྦེ་ཏེ་སྦྱང་བརྩོན་འབད་གནང་ཟེར་དེ་སྦེ་ཞུ་གེ་ལགས། ད་ཨ་ནི་ལས་དོན་ཚན་དྲུག་པ་དྲི་ཚིག་གསལ་བྱེད་ཀྱི་སྒྲ་ཟེར། ད་ཕྲད་རང་དབང་ཅན་སྡེ་ཚན་ཅན་གྱི་ཕྲད་ཀྱི་ནང་ན་ལས་ཏེ་དོན་ཚན་དྲུག་པ་དྲི་ཚིག་གསལ་བྱེད་ཀྱི་སྒྲ་ཟེར་མི་འདི་ག་དེམ་ཅིག་ལུ་སླབ་ནི་སྨོ་ཟེར་བ་ཅིན་བརྗོད་དོན་ག་ཅི་ར་ཨིན་ཏེ་འབད་ས་ཅི་རུང་གཞན་ལུ་དྲི་བ་བཀོད་པའི་གི་ཚིག་ཅིག་ལུ་ཏེ་དྲི་ཚིག་གསལ་བྱེད་ཀྱི་སྒྲ་ཟེར་སླབ་ནི་ཨིན་ཟེར། ད་དྲི་ཚིག་གསལ་བྱེད་ཀྱི་སྒྲ་འདི་ལུ་གྱངས་ཁ་ག་དེམ་ཅིག་ཡོདཔ་ཨིན་ན་ཟེར་བ་ཅིན་ཏེ་ཨ་ནི་ལས་ག་གིས་གཅིག། ན་གིས་གཉིས། གོ་ཤེས་ཀྱིས་གསུམ། ནོ་ཤེས་ཀྱིས་ཏེ་བཞི། བོ་གིས་ལྔ། ཡ་གིས་དྲུག། ལ་གིས་བདུན། མོ་གིས་བརྒྱད། མོ་ཤེས་ཀྱིས་དགུ། ཏེ་གོ་དང་བོ་དང་ཏེ་བསྡོམས་ཀྱིས་དྲི་ཚིག་གསལ་བྱེད་ཀྱི་སྒྲ་འདི་ལུ་ཏེ་བསྡོམས་ཀྱིས་10་ཡོད་ཟེར་ཞུ་ནི། དེ་ཡང་དང་པ་དྲི་ཚིག་གསལ་བྱེད་ཀྱི་སྒྲ་རེ་རེ་བཞིན་དུ་གི་ཏེ་དཔེ་ཅིག་ཞུ་འགྱོ་ཅི་འབད་བ་ཅིན་ག་གི་འཇུག་པའི་གི་འཇུག་ཐངས་འདི་བདེ་ཏོག་ཏོ་ཡོད་ག་ཟེར་ཕར་ལུ་དྲི་བ་བཀོད་པའི་གི་ཚིག་ལུ་ག་འདི་གིས་ལག་ལེན་འཐབ་ནི། ཅ་ལ་འདི་ཁྱོད་ཀྱི་ཨིན་ན་ཟེར་སླབ་པའི་སྐབས་སུ་ལུ་ན་འདི་ལག་ལེན་འཐབ་ནི། ཁྱོད་ཀྱི་ཨིན་གོ་ཟེར་སླབ་པའི་སྐབས་སུ་ལུ་གོ་ཤེས་འདི་ལག་ལེན་འཐབ་ཨིན། ནོ་ཤེས་ཟེར་མི་འདི་ཁྱོད་ཀྱིས་འབད་འབདཝ་ཨིན་ནོ་ཟེར་མི་འདི་ཁྱོད་ཀྱིས་འབད་འབདཝ་ཨིན་ནོ་ཟེར་སླབ་པའི་གི་སྐབས་སུ་ལུ་ནོ་ཤེས་འདི་ཏེ་དྲི་ཚིག་གི་སྒྲ་སྦེ་ལག་ལེན་འཐབ་ནི་ཨིན། ཤེས་ཅི་བོ་ཟེར་སླབ་པའི་སྐབས་སུ་ལུ་བོ་འདི་ཏེ་དྲི་ཚིག་གི་སྒྲ་སྦེ་ལག་ལེན་འཐབ་ནི་ཨིན། ཨིན་སྨོ་ཟེར་སླབ་པའི་གི་གནས་སྐབས་ནང་ལུ་སྨོ་འདི་ཏེ་དྲི་ཚིག་གི་སྒྲ་སྦེ་ལག་ལེན་འཐབ་ནི་ཨིན། ཁྱོད་དབང་འདུས་ལས་ཨིན་སྨོ་ཟེར་སླབ་པའི་གནས་སྐབས་ནང་ལུ་སྨོ་ཤེས་འདི་ཏེ་དྲི་ཚིག་གི་སྒྲ་སྦེ་ལག་ལེན་འཐབ་ནི་ཨིན། ག་ར་འདུག་གོ་ཟེར་སླབ་པའི་སྐབས་སུ་ལུ་ག་ན་རོ་གོ་འདི་ཏེ་དྲི་ཚིག་གི་སྒྲ་སྦེ་ལག་ལེན་འཐབ་ནི་ཨིན། ཤེས་ཅི་ཡ་ཟེར་སླབ་པའི་གནས་སྐབས་ནང་ལུ་ཡ་འདི་ཏེ་དྲི་ཚིག་གི་སྒྲ་སྦེ་ལག་ལེན་འཐབ་ཨིན། ག་ཅི་སོང་ཡི་ལགས་ཟེར་སླབ་པའི་སྐབས་སུ་ལུ་ལགས་འདི་གིས་ཏེ་ཨ་ནི་ལས་དྲི་ཚིག་གསལ་བྱེད་ཀྱི་སྒྲ་སྦེ་ལག་ལེན་འཐབ་ནི་ཨིན་ཟེར་ཞུ་ནི། ཏེ་དེ་འབད་ནི་འདི་གིས་དྲི་ཚིག་གསལ་བྱེད་ཀྱི་སྒྲ་འདི་ང་བཅས་ར་གིས་མི་ལུ་དྲི་བ་བཀོད་པའི་གི་གནས་སྐབས་ནང་ལུ་ཏེ་དྲི་བའི་གི་ཚིག་འདི་ཚུ་དྲི་ཚིག་འདི་ཚུ་མ་འཛོལ་བར་ལག་ལེན་འཐབ་དགོཔ་འདི་ག་ནི་བ་ཁག་ཆེ། ཏེ་དེ་འབད་ནི་འདི་གིས་དྲི་ཚིག་གསལ་བྱེད་ཀྱི་སྒྲ་འདི་ལུ་གྱངས་ཁ་ག་དེམ་ཅིག་ཡོད་ཟེར་ཏེ་བཅུད་བསྟན་གྱི་ཐོག་ལས་ཞུ་འགྱོ་ཅི་བ་ཅིན་ག་ན་གོ་ཤེས་ནོ་ཤེས་བོ་སྨོ་སྨོ་ཤེས་གོ་ཡ་ལགས་ཟེར། ཏེ་ལགས་ཟེར་མི་འདི་ལ་ག་ས་ལགས་སྦེ་ར་ཏེ་དྲི་དགོཔ་འདི་གལ་ཆེ་ཟེར། ག་ཅི་སོང་ཡི་ལགས་ཟེར། ག་ཅི་སོང་ཡི་ལགས་ཟེར། ཁ་ལས་སླབ་པའི་གི་གནས་སྐབས་ནང་ལུ་ག་ཅི་སོང་ཡི་ལགས་ཟེར། ཨིན་དེ་འབད་རུང་ཡི་གུ་བྲིས་གནས་སྐབས་ནང་ལུ་ཏེ་ལ་ག་ས་ལགས་སྦེ་ཏེ་དྲི་དགོཔ་འདི་ག་ནི་བ་གལ་ཆེ་ཟེར་ཞུ་ནི། ད་མཇུག་ར་ཏེ་ཨ་ནི་ལས་ཕྲད་རང་དབང་ཅན་སྡེ་ཚན་ཅན་གྱི་ཕྲད་ནང་ལས་ཏེ་མཇུག་ར་མཚུངས་པ་གསལ་བྱེད་ཀྱི་སྒྲ་མཚུངས་གསལ་གྱི་སྒྲ་འདི་ཨིན་ཟེར་ཞུ་ནི། ད་མཚུངས་གསལ་གྱི་སྒྲ་ཟེར་སླབ་ད་ལུ་ཏེ་དེ་ག་དེམ་ཅིག་ལུ་གོཝ་ཨིན་ན་ཟེར། མཚུངས་པ་གསལ་བྱེད་ཀྱི་སྒྲ་ཟེར་མི་འདི་ག་དེམ་ཅིག་ལུ་གོཝ་ཨིན་ན་ཟེར་བ་ཅིན་དཔེ་དང་དཔེ་ཅན་ཁྱད་གཞི་དང་ཁྱད་ཆོས་འདི་ཚུ་འདྲཝ་སྦེ་སྟོན་པའི་གི་ཚིག་ཅིག་ལུ་ཏེ་ཨ་ནི་ལས་ཅོག་འཐདཔ་སྦེ་སྟོན་པའི་གི་ཚིག་ཅིག་ལུ་ཏེ་མཚུངས་གསལ་ཟེར་སླབ། ད་ཨ་ནི་མཚུངས་ཟེར་སླབ་པའི་སྐབས་སུ་ལུ་དཔེ་དང་དཔེ་ཅན་ཁྱད་གཞི་དང་ཁྱད་ཆོས་ཏེ་ཨ་ནི་ག་ཅི་ར་ཨིན་དེ་འབད་ས་ཅི་རུང་དེ་ཚུ་ཅོག་འཐདཔ་ཨིནམ་སྦེ་སྟོན་པའི་གི་ཚིག་ཅིག་ལུ་ཏེ་མཚུངས་པ་གསལ་བྱེད་ཟེར། མཚུངས་པ་གསལ་བྱེད་ཟེར། ད་མཚུངས་པ་གསལ་བྱེད་འདི་ལུ་མཚུངས་གསལ་གྱི་སྒྲ་ལུ་གྱངས་ཁ་ག་དེམ་ཅིག་ཡོད་ཟེར་སླབ་འགྱོ་ཅི་འབད་བ་ཅིན་ཏེ་མཚུངས་ཟེར་མི་འདི་གིས་གཅིག། དེ་སྦེ་ནེ་སྦེ་བཟུམ་བཟུམ་སྦེ་བཞིན་འདྲ་གཅིག། ཅོག་འཐདཔ་ཅོག་གཅིག། དེ་མཉམ་ཆ་འདྲ་འགྲན་ཟླ་དོ་ཡ་དོ་ཁ་འགྲན་འདྲ་ལྟར་མཐུན་དཔེ་དོ་འགྲན་བཏང་འབདཝ་ད་ཏེ་མཚུངས་པ་གསལ་བྱེད་ཀྱི་སྒྲ་འདི་རྫོང་ཁ་གི་སྐབས་སུ་ལུ་བསྡོམས་ཀྱིས་20་ཡོད་ཟེར་ཞུ་ནི་ཨིན། ད་ཨ་ནི་ཚུ་རེ་རེ་བཞིན་དུ་གི་ཏེ་དཔེ་འབད་བ་ཅིན་རེ་རེ་བཞིན་དུ་གི་ཏེ་ག་དེ་སྦེ་ལག་ལེན་འཐབ་ཨིན་ན་ཟེར། མཚུངས་པ་གསལ་བྱེད་ཀྱི་སྒྲ་འདི་བསྡོམས་ཀྱིས་གྱངས་ཁ་20་འདུག། ཏེ་དེ་ཚུ་ང་བཅས་ཀྱིས་ག་དེ་སྦེ་ལག་ལེན་འཐབ་ཨིན་ན་ཟེར། ཏེ་ལག་ལེན་འཐབ་ཚུལ་གྱི་ཏེ་དཔེ་ཅིག་ཏེ་ནཱ་མར་རིམ་པ་བཞིན་དུ་སྦེ་ཞུ་འགྱོ་ཅི་འབད་བ་ཅིན་དང་པ་མཚུངས་ཟེར་མི་འདི་ཤོ་མཚུངས་ཟེར། དེ་སྦེ་ཟེར་མི་འདི་གིས་དེ་སྦེ་མ་འབད་ཟེར། ནེ་སྦེ་ཟེར་མི་འདི་ནེ་སྦེ་ར་འབད་དགོ་ཟེར། བཟུམ་ཟེར་མི་འདི་གིས་མེ་ཏོག་བཟུམ། བཟུམ་སྦེ་ཟེར་མི་འདི་ཁོ་བཟུམ་སྦེ་ཟེར། བཞིན་ཟེར་མི་འདི་དེ་བཞིན་དུ་སྦེ་ཟེར། འདྲ་ཟེར་མི་འདི་གིས་ལྷ་དང་འདྲ་ཟེར། གཅིག་ཟེར་མི་འདི་གིས་གཅིག་ར་ཨིན་མས་ཟེར། ཅོག་འཐདཔ་ཟེར་མི་འདི་དེ་གཉིས་ཅོག་འཐདཔ་ཟེར། དེ་ལས་ཅོག་གཅིག་ཟེར་སླབ་མི་འདི་ཁོ་གཉིས་ཅོག་གཅིག་ཟེར། དེ་ལས་དེ་ཟེར་མི་འདི་གིས་སེམས་འདྲེས་ཏེ་འབད་དགོ་ཟེར། མཉམ་ཟེར་མི་འདི་གིས་ཐོབ་པའི་མཉམ་ཟེར། ཆ་འདྲ་ཟེར་མི་འདི་གིས་ཁོ་དང་ང་ཆ་འདྲ་ཟེར། འགྲན་འདྲ་ཟེར་མི་འདི་གིས་གོ་གནས་འདྲ་འདྲ་ཨིན་ཟེར། འགྲན་ཟླ་ཟེར་མི་འདི་ཁོ་གིས་འགྲན་ཟླ་ང་གིས་ལྕོགས་ཟེར། དོ་ཡ་ཟེར་མི་འདི་མཁས་པའི་དོ་ཡ་བླུན་པོ་གིས་མི་ལྕོགས་ཟེར། དོ་འགྲན་ཟེར་མི་འདི་ཁྱོད་ཀྱིས་དོ་འགྲན་ང་གིས་མི་ཚུགས་ཟེར། དོ་ཁ་ཟེར་མི་འདི་དྲང་དཔོན་རྫོང་བདག་གི་དོ་ཁ་ཨིན་ཟེར། དེ་ལས་ལྟར་ཟེར་མི་འདི་བཀའ་ལྟར་ཕྱག་ཞུ་དགོ་ཟེར། མཐུན་ཟེར་མི་འདི་གིས་མོ་དང་ང་ཁ་མཐུན་ཟེར། དཔེ་ཟེར་མི་འདི་གིས་གཅིག་གིས་གཅིག་ལུ་དཔེ་བཞག་བཏུབ་ཟེར། དཔེ་བཞག་བཏུབ་ཟེར། ཏེ་དེ་སྦེ་བཀོད་དེ་འདུག་ཟེར་ཞུ་ནི་ཨིན། ཏེ་དེ་ཚུ་ཡང་ང་བཅས་ར་ཏེ་རྩོམ་རེ་རྐྱབ་པའི་གི་གནས་སྐབས་ནང་ལུ་ཨིནམ་འདྲཝ་ཅིག་འབད་བ་ཅིན་ཏེ་མང་ཆེ་བ་ཏེ་ཨ་ནི་ལས་བཟུམ་དང་ཏེ་ཨ་ནི་ལས་མཚུངས་དེ་ལས་ཏེ་བཞིན་ཟེར་མི་འདི་ཚུ་ཏེ་ལག་ལེན་མངམ་སྦེ་ར་འཐབ་སྟེ་སྦེ་ཏེ་དཔེ་བརྗོད་དེ་སྦེ་རྐྱབ་སྲོལ་ཡོད་ཟེར་ཞུ་ནི་ཨིན། ཏེ་ད་ལྟོ་ནི་ནང་ལུ་ཁྱོད་ཀྱི་གདོང་འདི་མེ་ཏོག་བཟུམ་འདུག་ཟེར་སླབ་དོ་བཟུམ། དེ་ལས་ཏེ་དཔེར་ན་ཁོ་བཟུམ་སྦེ་ཁྱོད་ཀྱིས་འབད་ནི་མི་འོང་ཟེར་སླབ་དོ་བཟུམ། ཁྱོད་ཀྱི་ཏེ་ཨ་ནི་ལས་རྣམ་འགྱུར་ལྷ་དང་འདྲ་བས་ཟེར་སླབ་དོ་བཟུམ། ད་ ཏེ་ཨ་ནི་འདི་ཚུ་ཕར་ཏེ་ནཱ་ལས་དཔེ་དང་དཔེ་ཅན་འདི་ཚུ་དང་ཁྱད་གཞི་དང་ཁྱད་ཆོས་འདི་ཚུ་ཏེ་ཧ་འཇམ་ཏོང་ཏོ་སྦེ་གོ་དགོཔ་འདྲཝ་ཅིག་འབད་བ་ཅིན་ཏེ་དེ་གི་དཔེ་བརྗོད་འདི་ཚུ་ཡང་ཁ་གསལ་ཏོག་ཏོ་སྦེ་ཏེ་བཀོད་དེ་སྦེ་འགྱོཝ་འདྲཝ་ཅིག་འབད་བ་ཅིན་ཏེ་གསལ་ཏོག་ཏོ་སྦེ་ར་ཏེ་ཤེས་ཚུགས་ཟེར་ཞུ་ནི་ཨིན། ད་དེ་གིས་ག་ཅི་རྫོགས་ཅི་ག་ཟེར་བ་ཅིན་ཏེ་ལེའུ་བཞི་པ་ཏེ་ནཱ་ལས་རྣམ་དབྱེ་དང་ཕྲད་ཀྱི་སྐོར་ལས་ཏེ་ཡོངས་སུ་རྫོགསཔ་སྦེ་ཏེ་དེ་གིས་སྦེ་མཇུག་བསྡུཝ་ཨིན་ཟེར་ཏེ་ཞུ་ནི་ཨིན། ཏེ་ད་མཇུག་ར་ཏེ་ང་བཅས་ཀྱི་དོན་ཚན་གཅིག་ཡོད། ཏེ་ལེའུ་ལྔ་པ་འབྲི་ཀློག་གི་རྣམ་གཞག་ཏེ་རིམ་པ་བཞིན་དུ་སྦེ་ཏེ་ནངས་པ་ནངས་པ་ལས་ཞུ་ནི་ཟེར་ཞུ་གེ་ལགས། ད་ལྟོ་ཁྱོད་ལས་རིམ་གསན་མི་ཚུ་གིས་རྫོང་ཁ་བརྡ་སྤྲོད་ཀྱི་ལས་རིམ་ནང་ལུ་རྫོང་ཁ་གོང་མའི་ལྷན་ཚོགས་ཀྱིས་བརྩམས་ཏེ་ཡོད་པའི་རྫོང་ཁ་བརྡ་གཞུང་སྒྲ་སྒྱུར་གནང་བའི་གྲོས་མི་འདི་སྤ་རོ་ལུ་ཡོད་པའི་འབྲུག་སྒྲ་དོན་འཕྲུལ་རིག་དང་འཛིན་སྐྱོང་སྤེལ་ཁང་གི་སྦྱིན་བདག་སློབ་དཔོན་རྒྱལ་པོ་ཚེ་རིང་གིས་སློབ་སྟོན་གནང་མི་འདི་དེ་ཅིག་སྦེ་གསན་ཚར་ཡི་ཟེར་ཞུ་ནི། ཏེ་ལས་རིམ་འདི་བཟོ་སྟེ་རྒྱང་བསྒྲགས་ཞུ་མི་ཀརྨ་བསྟན་འཛིན་ཨིན། བཀའ་དྲིན་ཆེ།